ད་རེས་ང་གིས་ན་བུ་ལུ་སྲུང་ཐུང་ཀུ་ཅིག་བཏང་ནི་ཨིན། སྲུང་གི་དོན་ཚན་རྒྱལཔོ་ཐམས་ཅད་སྟེར། གཡུས་ཐམས་ཅད་ལྡན་ཟེར་ནོར་བུ་རིན་ཆེན་ཚུ་གནམ་བཟུམ་གང་སྟེ་ཡོད་མི་ཅིག་ནང་རྒྱལཔོ་ཟླ་བའི་འོད་ཟེར་བཟུམ་དྲི་མ་མེདཔ་ཐམས་ཅད་སྟེར་ཟེར་མི་སྙིང་རྗེ་དང་གཏོང་ཕོད་ཅན་ལོངས་སྤྱོད་ཚུ་ལུ་ཆགས་པ་མེད་པར་སྦྱིན་པ་གནང་མི་ཅིག་བྱུང་ནུག། ཁོ་གི་གཏམ་སྙན་གྲགས་ཚུ་སྲིད་པ་གསུམ་ནང་ཨ་རྟག་ར་ཐོན་ཐོན་ས་ར་ཡོདཔ་ཨིན་པས། ནམ་ཅིག་འབདཝ་ད་སེམས་ཅན་ལུ་བརྩེ་བ་ཡོད་ནི་དེ་གིས་ཉམ་ཆུང་ཚུའི་སྐྱིད་སྡུག་གཟིགས་པར་ས་ཕྱོགས་བཤལ་ཏེ་བྱོན་ནུག། ས་ཕྱོགས་གཞན་ཁའི་རྒྱལ་ཕྲན་ཅིག་གིས་ལྷང་པར་འོངམ་ད་རིན་པོ་ཆེ་གིས་བཟོ་བཟོཝ་གི་རང་གི་དབུ་རྒྱན་ཡང་སྦྱིན་པ་གནང་ད་ནུག། དེ་སྒང་ཕུ་ཀྲུ་ཤོ་དྲོ་ཟེར་ཟེརཝ་དབུ་ཡང་བཏང་ལོང་མེདཔ་གནམ་མེད་ས་མེད་འདྲོག་སྟེ་གཟུགས་ཡང་འདར་འདྲོག་པའི་ཤུགས་ཀྱིས་མིག་ཏོ་ཧྲིག་ཧྲིག་བཏང་མི་ཅིག་གདོང་ཁར་ཐོན་འོང་ནུག། དེ་ལུ་བཟོད་མ་ཚུགས་པའི་སྙིང་རྗེ་སྐྱེས་ཏེ་ཕུ་ཀྲུ་ལུ་གཟིགས་ཏེ་སྡོད་སྡོད་པར་ཤ་རོགསཔ་ཅིག་རྒྱུག་འོང་སྟེ་འདི་ང་བཅས་ཚུ་གི་ཟས་ཨིན་ཟེར་བསད་ནི་འབདཝ་ད་རྒྱལཔོ་གིས་སྲོག་སྐྱབས་མཛད་ནུག། ཤ་རོགསཔ་དེ་གིས་ཕུ་ཀྲུ་དེ་ལུ་སྲོག་སྐྱབས་མཛད་དེ་ང་བཅས་ཚུ་ཐང་ཐང་བཞག་ནི་ཨིན་ན་ཟེར་ཞུཝ་ད་ཐམས་ཅད་སྟེར་གྱིས་ཁྱོད་ལུ་ག་ཅི་དང་ག་ཅི་ར་དགོ་ནི་སྨོ། ཟས་ནོར་ཚུ་ང་གིས་བྱིན་གེ། བྱ་འདི་བསད་ནི་མི་དགེ་བའི་ལས་ཨིན་ཟེར་གསུངས་ནུག། ཤ་རོགསཔ་གིས་ང་བཅས་ཚུ་ནགས་ཚལ་གྱི་ནང་ན་སྡོད་དེ་འབྲུ་སྣའི་རིགས་ཚུ་ཟ་མ་མྱོང་། ཤ་རོགསཔ་རང་གིས་བསད་བསད་པའི་ཤ་གསརཔ་རྐྱངམ་ཅིག་ཟཝ་ཨིན། བྱ་འདི་ང་གིས་ཡུན་རིང་གི་བར་ན་འཚོལ་ཏེ་ཐོབ་ཐོབ་ཨིནམ་ལས་འདི་ཟ་མ་ཚུགས་པ་ཅིན་ང་བཅས་བཟའ་ཚང་ཚུ་ཤིཝ་ཐག་ཆོད། རྒྱལཔོ་གིས་སེམས་ཅན་གྱི་རིགས་ལུ་བྱམས་པའི་སེམས་བསྐྱེདཔ་ཨིན་པ་ཅིན་ད་རེས་བྱ་འདི་ལུ་བྱམས་པ་དང་ང་བཅས་ལུ་མ་དགའ་བའི་ལཱ་འདི་དྲང་བདེན་མེན་པས། དེ་འབདཝ་ལས་བྱ་དང་ང་བཅས་ཀྱི་སྲོག་སྐྱབས་གཅིག་ཁར་འབད་ཚུགསཔ་ཐབས་ལུ་རྒྱལ་པོའི་སྐུ་ཤ་བཏོག་སྟེ་གནང་ཟེར་ཞུ་ནུག། དེ་ལུ་རྒྱལཔོ་ཐུགས་དགྱེས་ཏེ་བྱ་དང་ཁྱེད་གཉིས་ཆ་ར་གི་སྲོག་སྐྱབས་འབད་ནི་གི་གནས་སྐབས་མ་ཐོབ་པར་སྡོད་སྡོདཔ་ཨིན། ད་ལྟོ་ཁྱོད་ཀྱིས་ཐབས་ཤེས་ལེགས་ཤོམ་ཅིག་སླབ་མི་ལུ་ལེགས་སོ་ཡོད། ཁྱོད་ཀྱིས་སྡུག་བསྔལ་གྱི་ངང་ལུ་སྡོད་མི་བྱ་འདི་བཏང་ད་ཟེར་བྱམས་པའི་ཕྱག་གིས་བྱ་འདི་བཟུང་སྟེ་ཞུཝ་ད་ཤ་རོགསཔ་གིས་བྱ་དང་རྒྱལ་པོའི་ཤ་སྲང་གུ་བཏབ་སྟེ་བྱ་ལས་གཉིས་ལྟབ་ཀྱིས་ཐེབས་དགོ་ཟེར་སླབ་ནུག། དེ་ལུ་རྒྱལཔོ་གིས་གཉིས་ལྟབ་མ་ཚད་གསུམ་ལྟབ་ར་དགོ་རུང་བྱིན་ནི་ཨིན་ཟེར་བཀའ་གནང་ནུག། ཤ་རོགསཔ་གིས་རྒྱལ་པོའི་ཤ་ང་གིས་མི་བཏོག། བཏོག་མི་གཞན་དགོ་ཟེར་ཞུཝ་ལས་རྒྱལཔོ་གིས་ཁྲོམ་ཁ་ལས་ཕར་ཁྱབ་བསྒྲགས་གནང་སྟེ་ངེའི་ཤ་བཏོག་སྟེ་སྲང་ཁར་བཏབ་ཚུགས་མི་ཡོད་པ་ཅིན་དེ་ལུ་གསེར་ལེ་ཤ་བྱིན་ནི་ཨིན་ཟེརཝ་ལས་མི་སེར་ཚུ་ཧ་ལས་ཏེ་སེམས་མ་དགའ་བར་སྡོད་ནུག། དེ་ཅིག་གི་བར་ན་མི་གདུག་པའི་བློ་ཟེར་མི་ལས་ངན་ལུ་དགའ་མི་ཅིག་གིས་གྱི་ཅུང་དངུལ་ཙག་ཙ་ཅིག་འབག་སྟེ་རྒྱལ་པོའི་འཇིམ་ཐག་གཡས་ཧོང་གི་ཤ་བཅད་དེ་སྲང་ཁར་བཏབ་ད་ཤ་གིས་ཕུ་ཀྲུ་གི་ལས་ཚད་མ་ལང་པས་ཁྲག་འཛག་སྟེ་ས་ཁར་རིལཝ་ད་ས་ཡང་སྤགས་ནུག། ད་རུང་འཇིམ་ཐག་གཡོནམ་དང་ཀླད་རྡོག་གཞན་ཡང་གཟུགས་ཀྱི་ལྷག་པ་ཡོད་ཚད་བཏོག་སྟེ་སྲང་ཁར་བཏབ་རུང་རྒྱལཔོ་གིས་རྩ་འགེངས་ཏེ་ཞུཝ་ལས་ཤ་རོགསཔ་འདི་རྒྱལ་པོའི་སྙིང་སྟོབས་ལུ་གནམ་མེད་ས་མེད་ཀྱི་ཧ་ལས་ཡིད་ཆེས་སྐྱེས་ནུག། ཤ་རོགསཔ་གིས་རྒྱལཔོ་ཁྱོད་དེ་བཟུམ་མའི་བྱ་བ་ལཱ་ཁག་དང་ལེན་འབད་མི་འདི་འཇིག་རྟེན་འདིའི་ཕུན་ཚོགས་ཀྱི་འབྲས་བུ་ག་ཅི་ཐོབ་དགོཔ་སྨོ་ཟེར་ཞུཝ་ད་རྒྱལ་པོ་གིས་ང་ལུ་ཚེ་ད་རེས་ཀྱི་སྙན་གྲགས་དང་འཇིག་རྟེན་པའི་འདོད་པ་ག་ཅི་ཡང་དགོཔ་མེད། སེམས་ཅན་ག་ར་གི་དོན་ལུ་སངས་རྒྱས་ཀྱི་གོ་འཕང་ཐོབ་ནིའི་དོན་ལུ་རྐྱངམ་ཅིག་ཨིན་ཟེར་གསུངས་ནུག། ཤ་རོགསཔ་གིས་ཁྱོད་རའི་ལཱ་འདི་ལུ་བློ་འགྱོད་མེད་ག་ཟེར་ཞུཝ་ད་ང་ལུ་བློ་འགྱོད་མ་པ་ལས་མེད་ཟེར་གསུངས་ནུག། ཤ་རོགསཔ་གིས་འདི་མི་བདེནམ་འོང་ཟེར་ཞུ་ནུག། དེ་ལས་རྒྱལཔོ་གིས་ང་གིས་སླབ་མི་འདི་བདེན་པ་ཅིན་ངེའི་ལུས་འདི་ཧེ་མ་བཟུམ་དྲག་བཅུག་ཅིག་ཟེར་གསུངམ་ཅིག། སྐུ་གཟུགས་ཀྱི་རྨ་ཚུ་ག་ར་དྲག། སྐུ་གཟུགས་ཟླ་བའི་འོད་བཟུམ་འཇའ་རིསམོ་ལུ་འགྱུར་སོ་ནུག། འདི་ལུ་བལྟ་སྟེ་ཤ་རོགསཔ་དང་མི་སེར་ག་ར་ཡིད་ཆེས་སྦོམ་ར་ཐོབ་ནུག་གོ། ལའིཀ་ཅིག་ཤེར་ཅིག་ཏེ་ན་བུ་གི་སྲུང་འདི་ལུ་དགའ་བ་ཅིན་སབ་སི་ཀརའིབ་ཅིག་མཛད་དེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། ལགས།